དེ་ལས་གུ་རུ་བློ་ལྡན་མཆོག་སྲེད་འདི་མཁའ་དབྱིངས་རྣམ་པར་དག་པའི་ཀློང་ཡངས་ཟེར་མི་གི་ཏེ་ཞིང་ཁམས་ནང་ལུ་སྤྲུལ་སྐུ་སྟོན་པ་རྡོ་རྗེ་སེམས་དཔའི་གི་སྐུ་མདུན་ལུ་བྱོན་ནུག། སྟོན་པ་རྡོ་རྗེ་སེམས་དཔའ་འདི་རིན་པོ་ཆེ་ལས་གྲུབ་པའི་གི་ཁྲི་གླངམོ་ཆེ་གིས་བཏེགས་བཞག་བཞག་པའི་གི་ཁྲི་ལུ་བཞུགས་ཞིནམ་ལས་ཏེ་སྐུ་གཟུགས་འདི་ཤེལ་གྱི་ཁ་དོག་བཟུམ་སྦེ་གནམ་མེད་ས་མེད་དྭངས་སང་དྲགས། ཕྱག་གཡས་པ་ལུ་གསེར་གྱི་རྡོ་རྗེ་བསྣམས་ཞིནམ་ལས་ཐུགས་ཀར་འཛིན། ཕྱག་གཡོན་པ་ལུ་དངུལ་གྱི་དྲིལ་བུ་བསྣམས་ཞིནམ་ལས་ཏེ་སྐུ་ལུ་བསྟན། དབུ་ལུ་རྒྱལ་བ་རིགས་ལྔ་གི་སངས་རྒྱས་ཡོད་མི་ཆ་ཁྱབ་སྦེ་རྒྱན་ཆ་གིས་བཞེས་ཞིནམ་ལས་སྐུ་གཟུགས་ལུ་རུས་པའི་རྒྱན་དྲུག་དང་རིན་པོ་ཆེའི་རྒྱན་ཆ་རྣམ་པ་སྣ་ཚོགས་བཞེས་པའི་སྟོན་པ་རྡོ་རྗེ་སེམས་དཔའི་སྐུ་མདུན་ལས་གུ་རུ་བློ་ལྡན་མཆོག་སྲེད་ཀྱིས་བྱོན་ཞིནམ་ལས་དམ་པའི་ཆོས་ལེ་ཤ་ཅིག་ར་ཞུ་ནུག། སྐྱེས་པ་མ་ཧཱ་ཡོ་ག་ཟེར་མི་ལུ་སྟོན་པ་རྡོ་རྗེ་སེམས་དཔའ་འདི་གནམ་མེད་ས་མེད་མཁསཔ་ལས་ཕྱི་སྣོད་ཀྱི་འཇིག་རྟེན་འདི་ཚུ་ག་ར་ལྷ་ཡི་གཞལ་མེད་ཁང་དང་ནང་བཅུད་ཀྱི་སེམས་ཅན་འདི་ཚུ་ཕོ་དང་མོ་འདི་ཚུ་ག་ར་ལྷ་དང་ལྷ་མོའི་རང་བཞིན་དུ་སྟོན་ཚུགས། སྐྱེ་དགུ་རིགས་དགུ་ཟེར་ཅིག་ག་ར་གསང་སྔགས་ཀྱི་སྔགས་སྦེ་སྟོན་ཚུགས། ག་ར་སྐུ་གསུང་ཐུགས་ཀྱི་རོལ་པ་ལུ་ཨིནམ་སྟོན་ཚུགས་མི་སྟོན་པ་རྡོ་རྗེ་སེམས་དཔའ་འདི་གིས་གུ་རུ་བློ་ལྡན་མཆོག་སྲེད་ལུ་སྐྱེས་པ་མ་ཧཱ་ཡོ་གའི་གི་རྒྱུད་སྡེ་འདི་དེ་གི་སྐབས་སུ་ལུ་གསུངས་ནུག། ཏེ་སྐྱེས་པ་མ་ཧཱ་ཡོ་གའི་རྒྱུད་སྡེ་འདི་རྒྱས་ཤིང་རྒྱས་པ་སྦེ་འབད་བ་ཅིན་འབུམ་ལྔ། ཏེ་བསྡུ་བ་ཅིན་ཏེ་ཏནྟྲ་སྡེ་18། དེ་ཡང་སྐུ་ཡི་རྒྱུད་སངས་རྒྱས་མཉམ་སྦྱོར་ཟེར་མི་ནང་ལུ་རྩ་བ་འདི་ལས་འཕྲོས་པ་གཉིས། གླང་པོ་ཆེ་རབ་འབོག་གི་རྒྱུད་དང་གླང་པོ་ཆེ་ཆུར་འཇུག་གི་རྒྱུད། སངས་རྒྱས་མཉམ་སྦྱོར་རང་དང་གསུམ། གསུང་གི་རྒྱུད་དང་གསང་ཐིག་ལེ་ལུ་རྩ་བ་འདི་ལས་འཕྲོས་པ་གཉིས། གཅིག་ལས་འཕྲོས་པའི་རྒྱུད་པདྨ་དབང་གི་རྒྱུད་ཟླ་གསང་ཐིག་ལེ་རང་དང་གསུམ། ཐུགས་ཀྱི་རྒྱུད་གསང་བ་འདུས་པ་ལུ་རྩ་བ་འདི་ལས་འཕྲོས་པ་གཉིས། སྲས་གསུམ་འདུས་པའི་རྒྱུད་རི་བོ་བརྩེགས་པའི་རྒྱུད་གསང་བ་འདུས་པའི་རྒྱུད་རང་དང་གསུམ། ཡོན་ཏན་གྱི་རྒྱུད་དཔལ་མཆོག་དང་པོ་ལུ་རྩ་བ་འདི་ལས་འཕྲོས་པ་གཉིས། ནམ་མཁའ་མཛོད་ཀྱི་བྱིན་རླབས་རྒྱུད་དང་བདུད་རྩི་སྒྲུབ་ཐབས་ཀྱི་རྒྱུད་དཔལ་མཆོག་དང་པོ་རང་དང་གསུམ། ཕྲིན་ལས་ཀྱི་རྒྱུད་ཀརྨ་མ་ལས་ལ་ལུ་རྩ་བ་འདི་ལས་འཕྲོས་པ་གཉིས། ཀི་ལ་ཡ་42ཀྱི་རྒྱུད་སྒྲོལ་མ་བརྩེགས་པའི་རྒྱུད་ཀརྨ་མ་ལས་རང་དང་གསུམ། མཚན་ཉིད་དང་རྒྱུད་འདི་ཚུ་ག་ར་གི་གསང་བ་སྙིང་པོའི་རྒྱུད་དང་16། དམ་ཚིག་ག་ར་གི་གཞི་མ་བཀོད་པ་དགོས་པའི་རྒྱུད་དང་17། ཕྲིན་ལས་ཐམས་ཅད་ཀྱི་ཁ་སྐོང་ངམ་ཡོན་ཏན་ཐམས་ཅད་ཀྱི་མཇུག་བསྡུ་བ་ཐབས་ཀྱིས་བཞག་པའི་རྒྱུད་18འདི་ཚུ་སྟོན་པ་རྡོ་རྗེ་སེམས་དཔའི་སྐུ་མདུན་ལས་གུ་རུ་བློ་ལྡན་མཆོག་སྲེད་ཀྱིས་ཞུཝ་ད་ལུ་ལྟ་བའི་གི་བདེན་པ་དབྱེར་མེད་དུ་ཅིག་ཅར་དུ་རྟོགས། སྒོམ་པའི་ཏིང་ངེ་འཛིན་འདི་ཚུ་ཡང་ག་ར་རྒྱུད་ལ་སྐྱེ། སྤྱོད་པ་དམ་ཟབ་འདི་ཚུ་ཡང་ག་ར་ཐབས་ཀྱིས་ཟིན་ཏེ་གི་སྦེ་འབྲས་བུ་ཁྱད་པར་བསམ་གྱིས་མི་ཁྱབ་པ་ཅིག་ཐོན་ཚུགས་ནུག། དེ་གི་སྐབས་སུ་ལུ་སྟོན་པ་རྡོ་རྗེ་སེམས་དཔའ་གིས་གུ་རུ་བློ་ལྡན་མཆོག་སྲེད་ཀྱི་གསང་བའི་མཚན་རྡོ་རྗེ་འཆང་ཟེར་སྦེ་ར་དེ་སྦེ་བཏགས་གནང་ནུག། དེ་ལས་གུ་རུ་བློ་ལྡན་མཆོག་སྲེད་འདི་བལ་པོ་ཡུལ་གྱི་དུར་ཁྲོད་ལྷུན་གྲུབ་བརྩེགས་པ་ཟེར་མི་ནང་ལུ་བྱོན་ཏེ་གི་སྦེ་བཞུགས་ནུག། དུར་ཁྲོད་འདི་གི་མཐའ་སྐོར་ལས་ཕར་ས་གོ་སྦོམ་ཤོས་དཔག་ཚད་ལྔ་གིས་བསྐོར་ཏེ་གི་སྦེ་ཡོད་པའི་སྦུག་ན་ལུ་མཆོད་རྟེན་བྱ་རུང་ཁ་ཤོར་དེ་གི་གནས་བདག་འདི་མ་མོ་ཆེན་མོ་གྷསྨ་རི་ཟེར་མི་གིས་བདག་འཛིན་འཐབ་སྟེ་གི་སྦེ་ཡོད་མི་མཆོད་རྟེན་འདི་ལུ་སྐུ་རྒྱབ་བརྟེན་ཞིནམ་ལས་ལོ་ལྔ་གི་བར་ལུ་བཞུགས་ཞིནམ་ལས་མཁའ་འགྲོ་འདི་ཚུ་ལུ་ཆོས་འཁོར་འདི་ཚུ་མ་བཏུབ་བཏུབ་སྦེ་བསྐོར་གནངམ་ལས་གུ་རུ་བློ་ལྡན་མཆོག་སྲེད་ལུ་མ་རངས་པའི་ལྷ་སྲིན་སྡེ་བརྒྱད་འདི་ཚུ་གིས་གནོད་པ་བཀལ་བར་འོངམ་ད་ལུ་ཏེ་གནོད་སྦྱིན་རྫོང་འདི་ཚུ་ག་ར་དམ་ཚིག་སྡེ་བརྒྱད་དང་བཅས་པ་ག་ར་བཏུལ་གནང་། ཁམས་གསུམ་དབང་དུ་བསྡུས། སྲིད་པ་གསུམ་འདི་ཚུ་ག་ར་ཟིལ་གྱིས་མནན་བཏངམ་ལས་ཏེ་གུ་རུ་རིན་པོ་ཆེ་གི་མཚན་འདི་གུ་རུ་སེང་གེ་སྒྲ་སྒྲོགས་ཟེར་དེ་སྦེ་ཡོངས་གྲགས་ཡར་སོ་ནུག། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་མི་ནང་ལས་དུར་ཁྲོད་ལྷུན་གྲུབ་བརྩེགས་ཟེར་མི་ནང་ལུ་བཞུགས་པའི་གི་ལེའུ་27པ་ཨིན། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།